བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་ཐུགས་རྗེ་དབངམོ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། སྐྱབས་རྗེ་རིན་པོ་ཆེ་གིས་སྤུ་ན་ཁ་རྟ་ལོག་བཤད་གྲྭའི་དབུ་འཛིན་གསརཔ་བསྐོ་བཞག་གནང་ཡི། མི་དབང་རྒྱལ་ཡུམ་སྐུ་བགྲེས་མཆོག་གིས་ཐིམ་ཕུག་ཧོངས་མཚོ་ལུ་ལྷ་རྫོང་བཀྲ་ཤིས་སྒང་དགོན་པ་རབ་གནས་མཛད་གནང་ས་ལུ་དབུ་བཞུགས་མཛད་གནང་ནུག། རྒྱལ་སྤྱིའི་དངུལ་འབྲེལ་ཚོགས་སྡེ་གིས་སང་ཕོད་འབྲུག་པའི་དཔལ་འབྱོར་ཡར་འཕར་གྱི་ཚད་གཞི་འདི་བརྒྱ་ཆ་3་ལུ་མར་ཕབ་འགྱོ་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་སྟེ་འདུག། སྐྱབས་རྗེ་རིན་པོ་ཆེ་གིས་སྤྱི་ཚེས་9་གི་ཚེ་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་སྤུ་ན་ཁ་རྟ་ལོག་བཤད་གྲྭའི་དབུ་འཛིན་གསརཔ་བསྐོ་བཞག་གནང་སྟེ་བཀྲ་ཤིས་ལེགས་དར་གནང་ཡི། ཏེ་དབུ་འཛིན་གསརཔ་འདི་ཡང་ཀྲོང་གསར་སྟག་རྩེ་ལས་སྐྱེས་ལོ་33་ལང་མི་དོན་གྲུབ་རྡོ་རྗེ་ཨིནམ་ད་ཁོ་གིས་ལོ་11་ལས་ཀྲོང་གསར་རབ་སྡེ་ནང་དགེ་སློང་སྦེ་འཛུལ་ཏེ་ནང་པའི་ཤེས་ཡོན་ཚུ་སྦྱངས་ནུག། དེ་བཟུམ་སྦེ་གཙང་ཁ་འབྲིང་རིམ་བཤད་གྲྭ་དང་བཀང་ལུང་མཐོ་རིམ་བཤད་གྲྭ་ནང་ཤེས་ཡོན་ཚུ་སྦྱངས་ཡོདཔ་མ་ཚད་མཐོ་རིམ་ཤེས་ཚད་འདི་རྟ་མགོ་ནང་པའི་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། ཏེ་ཁོ་གིས་ཤར་བདེ་ཆེན་ཆོས་གླིང་སྒྲུབ་སྡེ་ནང་ལོ་གསུམ་ཕྱོགས་གསུམ་གྱི་མཚམས་ཡང་བཅད་ནུག། ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་ནང་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་སྤྱི་ཚེས་9་གི་ཚེ་ཐིམ་ཕུག་ཧོངས་མཚོ་ལུ་ལྷ་རྫོང་བཀྲ་ཤིས་སྒང་དགོན་པ་བཀྲ་ཤིས་རབ་གནས་མཛད་གནང་ས་ལུ་དབུ་བཞུགས་མཛད་གནང་ནུག། དགོན་པའི་རབ་གནས་འདི་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་མཛད་གནང་ཡོདཔ་ཨིན། ཏེ་དགོན་པ་ཉམས་གསོ་གི་དོན་ལས་མ་དངུལ་གྱི་རྒྱབ་སྐྱོར་ཚུ་མི་དབང་རྒྱལ་ཡུམ་སྐུ་བགྲེས་ཀྱིས་གནང་ནུག། བཀྲ་ཤིས་སྒང་དགོན་པ་འདི་འགོ་དང་པ་སྤྱི་ལོ་1768་ལུ་རྗེ་མཁན་ཁྲི་རབས་12་པ་རྗེ་ཀུན་དགའ་རྒྱ་མཚོ་གིས་ཐོག་གཅིག་སྦེ་བཞེངས་གནང་ནུག། དེ་གི་ཤུལ་རྗེ་མཁན་ཁྲི་རབས་19་པ་རྗེ་ངག་དབང་ཆོས་རྒྱལ་གྱིས་དགོན་པ་འདི་ཐོག་གསུམ་སྦེ་བཞེངས་ཡོདཔ་ཨིན་མས། ཏེ་དགོན་པ་འདི་ཉམས་གསོ་སྦོམ་སྦེ་ཞུ་མ་ཚུགས་པར་ལོ་200་ལྷགཔ་ཅིག་སོང་ནུག། ཨིན་རུང་མི་དབང་རྒྱལ་ཡུམ་སྐུ་བགྲེས་ཀྱིས་རྒྱབ་སྐྱོར་གནང་བའི་ཤུལ་སྤྱི་ལོ་2001་སྤྱི་ཟླ་11་པའི་ནང་ལས་ཉམས་གསོ་སྦོམ་སྦེ་ར་ཞུ་ནི་འགོ་བཙུགས་ཡོདཔ་ཨིན་མས། ད་ལྟོ་ལོ་ངོ་270་དེ་ཅིག་སོ་སོ་ཡར་སོང་ནུག་པ་ལགས། ཏེ་ཨ་ནི་གི་ནང་འཁོད་ནང་ལུ་ད་ལྟོ་ནི་ཉམས་བཅོས་དང་ཚུ་ག་ནི་འབད་མ་ཚུགས་པར་ཨ་ནི་སྦེ་ལུས་ཏེ་ནུག་པ་ལགས། ཏེ་དེ་ལས་གནམ་ལོ་2012་ལུ་ཨ་ནི་ས་ཡོམ་གྱིས་ཨ་ཙི་ཤུགས་སྦེ་ར་མེདཔ་བཏང་འབད་ཞིནམ་ལས་སྦེ་ཏེ་དེ་ལས་ང་བཅས་མར་གཞུང་ལུ་སྙན་ཞུ་ཕུལ། ཏེ་ཨ་ནི་གི་ལྷན་ཐབས་འདི་ག་ར་ད་ལྟོ་ཏེ་རྒྱལ་ཡུམ་ཏེ་སྐལ་བཟང་ཆོས་སྒྲོན་དབང་ཕྱུག་གིས་ཏེ་ག་ར་ཡུམ་གྱིས་རྒྱབ་སྐྱོར་མཛད་གནང་སྦེ་ཏེ་ནང་ན་ག་ར་ལེགས་ཤོམ་སྦེ་ཏེ་ཨ་ནི་གྲུབ་ཚུགས་མི་འདི་ཏེ་ག་ར་ཏེ་ད་ཡུམ་དེ་ལས་ང་བཅས་ར་སྲོལ་འཛིན་རྫོང་ཁག་རྒེད་འོག་ཏེ་ཨ་ནི་ག་ར་གི་རྒྱབ་སྐྱོར་ལས་བརྟེན་ཏེ་སྦེ་ཏེ་ཨ་ནི་གྲུབ་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ལྷ་ཁང་འདི་འགོ་ལས་མཇུག་མཐའ་དག་ར་ང་བཅས་ཤིང་ཆ་འདི་ཚུ་ག་དེམ་ཅིག་ང་བཅས་ཀྱི་འབུབ་ཀྱིས་ཟ་སྟེ་ཡོད་མི་དེ་ལས་ཤིང་རུལ་ཏེ་འགྱོ་མི་འདི་ཚུ་ཏེ་ག་ར་གསོ་ཡི་ལགས། ཏེ་ལྡེབས་རིས་ཧེ་མ་ལས་ཡོད་མི་ལ་ལུ་ཟེགས་འགྱོ་མི་འདི་ཚུ་འབད་རུང་ར་ཨ་ཙི་ཅིག་ཉམས་འགྱོ་མི་འདི་ཚུ་ཡང་ཏེ་ག་ར་ཉམས་གསོ་ཞུ། དགོན་པ་ཉམས་གསོའི་ལཱ་འདི་ཡང་མཁོ་སྒྲུབ་དང་རྒྱུ་དངོས་ལས་ཁུངས་དང་གཞུང་གྲྭ་ཚང་གི་རྟེན་གསུམ་ལས་ཁུངས་འོག་གི་ཐང་ཀ་ཉམས་སྲུང་ལྟེ་བའི་དགེ་སློང་ཚུ་དེ་ལས་སྲོལ་འཛིན་ལས་ཁུངས་དང་ཐིམ་ཕུག་རྫོང་ཁག་གིས་རྒྱབ་སྐྱོར་འབད་ཡོདཔ་ཨིན་མས། ཏེ་ད་རེས་དགོན་པ་འདི་ནང་དགེ་སློང་60་ལྷགཔ་ཅིག་དང་སློབ་དཔོན་བདུན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་སྲས་སྤྲུལ་སྐུ་འཇིགས་མེད་བསྟན་འཛིན་དབང་པོ་གིས་སྤྱི་ཚེས་9་གི་ཚེ་ཐིམ་ཕུག་ཀ་ཝང་རྒེད་འོག་ནང་ཡོད་པའི་སྤུ་མོ་ལ་དགོན་པ་འདི་རབ་གནས་མཛད་གནང་ཡི། ཏེ་མི་ལོ་500་ལྷགཔ་ཅིག་ལང་ཡོད་པའི་དགོན་པ་འདི་སྤྱི་ལོ་2001་ལུ་ཟད་འགྲོ་དངུལ་ཀྲམ་འབུམ་27་དེ་ཅིག་བཏང་སྟེ་ཉམས་གསོ་ཞུ་ནི་འགོ་བཙུགས་ཡོདཔ་ཨིན་མས། དགོན་པ་ཉམས་གསོའི་དོན་ལས་ཐིམ་ཕུག་རྫོང་ཁག་གིས་ཡང་དངུལ་ཀྲམ་ས་ཡ་1་དང་གཞན་མི་མ་དངུལ་ལྷག་ལུས་ཚུ་ཞལ་འདེབས་བསྡུ་ཡོདཔ་ཨིན་མས། དགོན་པ་འདི་ཡང་སྤྱི་ལོ་1514་ལུ་བླམ་ངག་དབང་ཆོས་རྒྱལ་གྱིས་བཞེངས་ཡོདཔ་ད་དགོན་པའི་ས་གོ་འདི་ནང་གུ་རུ་རིན་པོ་ཆེ་དང་ཕ་ཇོ་འབྲུག་སྒོམ་ཞིག་པོ་གིས་བྱིན་གྱིས་བརླབས་ཡོད་པའི་ཡིད་ཆེས་བསྐྱེདཔ་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་2002་ལས་2023་ཅན་མ་དང་འཁྲིལཝ་ད་སྤྱི་ལོ་2002་ལུ་གཞི་གནས་གསོལ་སྟོན་མ་འབད་མི་དང་ཕྱིས་ཏེ་འབད་མི་ཚུ་གུ་ཉེས་བྱ་དངུལ་ཀྲམ་ས་ཡ་2་ལྷགཔ་ཅིག་བཀལ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ཡོངས་འབྲེལ་ནང་སྦེ་གཞི་གནས་གསོལ་སྟོན་འབད་ནིའི་ལམ་ལུགས་འགོ་བཙུགས་མི་དེ་གིས་གསོལ་སྟོན་འབད་མི་ཚུའི་རྒྱུ་དངོས་དང་འོང་འབབ་དེ་ལས་བུ་ལོན་ཚུ་གི་སྐོར་ལས་གནས་སྡུད་ལེ་ཤ་ར་བསྡུ་ཚུགས་པས་ཟེར་བཀོད་ནུག། སྙན་ཞུ་དང་འཁྲིལཝ་ད་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཉེས་བྱ་དངུལ་ཀྲམ་ས་ཡ་2་དང་འབུམ་4་བཀལ་ཡོདཔ་ཨིན་མས། དེ་ནང་ལས་ལྷན་ཚོགས་ཀྱིས་དངུལ་ཀྲམ་ས་ཡ་གཉིས་དང་འབུམ་གཅིག་བསྡུ་ཚུགས་ཏེ་ཡོདཔ་ཨིན་མས། ཏེ་དངུལ་ཀྲམ་འབུམ་གསུམ་ལྷགཔ་ཅིག་གཞིས་གནས་གསོལ་སྟོན་ཕྱེ་སྟེ་འབད་མི་ཚུ་ལས་བསྡུ་ཡོདཔ་ད་དངུལ་ཀྲམ་ས་ཡ་གཅིག་དང་འབུམ་བདུན་ལྷགཔ་ཅིག་གཞིས་གནས་གསོལ་སྟོན་མ་འབད་མི་ཚུ་ལས་ཨིན་མས། ལྷན་ཚོགས་ཀྱིས་གཞིས་གནས་གསོལ་སྟོན་མ་འབད་མི་དང་ཕྱེ་སྟེ་འབད་མི་ཚུ་ལུ་ཉིནམ་རེ་ལུ་ཉེས་བྱ་དངུལ་ཀྲམ་125་རེ་བཀལ་དོ་ཡོདཔ་ཨིན་མས། མི་ངོམ་342་ལུ་གཞིས་གནས་གསོལ་སྟོན་ཚུ་ཕྱེ་སྟེ་འབད་མི་ལུ་ཉེས་བྱ་བཀལ་ཡོདཔ་ད་དེ་ནང་ལས་ཁོང་36་འདི་སྤྱི་ཚོགས་ཀྱི་འཐུས་མི་དང་རྒཔོ་ཚུ་དེ་ལས་ཆོས་སྡེ་ཁག་གི་ཁྲི་འཛིན་ཚུ་དང་ལས་ཚན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ཚུ་བརྩིས་ཏེ་ལས་སྡེ་ཁག་གི་འགོ་ཁྲིདཔ་ཚུ་ཨིན་མས། དེ་ལས་གཞན་མི་ཚུ་ལས་སྡེ་ཁག་ཚུ་ནང་ལཱ་འབད་མི་ཚུ་ཨིན་མས། སྙན་ཞུ་དང་འཁྲིལཝ་ད་མི་ངོམ་22་ཀྱིས་ཉེས་བྱ་ཚུ་བཏབ་མ་བཏུབ་པར་ཡོདཔ་ཨིན་མས། དེ་གི་ཐོ་འདི་དང་ལེན་གྱི་དོན་ལས་རྒྱལ་གཞུང་རྩིས་ཞིབ་དབང་འཛིན་ལུ་བཏང་ནུག། ཏེ་ལྷན་ཚོགས་ཀྱིས་མི་ངོམ་33་ལུ་གཞིས་གནས་གསོལ་སྟོན་ཕྱེ་སྟེ་འབད་བའི་ཉེས་བྱ་ཚུ་དགོངས་ཡངས་བཏང་སྟེ་ཡོདཔ་ད་དེ་ཡང་གསོལ་སྟོན་འབད་མ་ཚུགས་པའི་གནད་དོན་དང་ར་ཁུངས་ཚུ་འོས་འབབ་ཡོདཔ་སྦེ་མཐོང་སྦེ་ཞུ་ཡི་མས། ད་རུང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་མི་ངོམ་48་ལུ་གཞིས་གནས་གསོལ་སྟོན་འབད་མ་བཏུབ་པའི་ཉེས་བྱ་བཀལ་ཡོདཔ་ད་དེ་ནང་ལས་ཁོང་ལྔ་གིས་ཉེས་བྱ་ཚུ་བཏབ་མ་བཏུབ་ཨིན་མས། དེ་འབདཝ་ལས་ཉེས་བྱ་བཏབ་མ་བཏུབ་མི་ཚུའི་མིང་ཐོ་ཚུ་ཁྲིམས་མཐུན་ངོས་ལེན་འབད་ནིའི་དོན་ལས་ལྷན་ཚོགས་ཀྱིས་ཁྲིམས་དོན་སྡེ་ཚན་ལུ་སྤྲོད་དེ་ཡོདཔ་ཨིན་མས། སྤྱི་ལོ་2022་ཀྱི་དོན་ལས་མི་25700་ལྷགཔ་ཅིག་གིས་ཁོང་རའི་གཞིས་གནས་ཚུ་གསོལ་སྟོན་འབད་ནུག། དེ་ནང་ལས་མི་1300་ལྷགཔ་ཅིག་གིས་འགུལ་མེད་ཀྱི་རྒྱུ་དངོས་ཚུ་ཉོ་ཡོདཔ་ད་གཞན་མི་700་མ་ལངམ་ཅིག་གིས་འགུལ་ཅན་གྱི་རྒྱུ་དངོས་ཚུ་གྲུབ་ཡོདཔ་ཨིན་མས། ད་རུང་སྙན་ཞུ་ནང་ལུ་གོ་ས་གི་ལས་རིམ་དམའ་སུ་འབད་མི་འགོ་དཔོན་ཚུ་དང་ཕྱདཔ་ད་P1་ཡན་ཆད་འབད་མི་འགོ་དཔོན་ཚུ་གིས་རྒྱུ་དངོས་མང་སུ་ཅིག་གྲུབ་ནུག་ཟེར་ཨིན་མས། གཞིས་གནས་གསོལ་སྟོན་གྱི་ལམ་ལུགས་བཙུགས་མི་དེ་ཡང་ཁྲིམས་འགལ་ཐོག་ལས་ཕྱུགཔོ་འགྱོ་མི་ཚུ་བདའ་ཟུན་ནི་དང་བཀག་ནི་དེ་ལས་འགན་འཁྲི་བཀལ་ཏེ་སྦེ་མི་མང་གི་བློ་གཏད་ཡར་དྲག་བཏང་ནིའི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྩིས་ལོ་2022་དང་2023་ལོ་ནང་ངན་ལྷད་བཀག་སྡོམ་ལྷན་ཚོགས་ལུ་ངན་ལྷད་ཀྱི་གནད་དོན་ཁག་340་ལྷགཔ་ཅིག་སྙན་ཞུ་འབད་དེ་ཡོདཔ་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་ལྟར་སྙན་ཞུ་དང་འཁྲིལཝ་ད་ངན་ལྷད་ཀྱི་གནད་དོན་མཐོ་ཤོས་ར་དབང་ཚད་ལོག་སྤྱོད་འབད་མི་དང་དེ་གི་འོག་ལས་ར་ནང་སུ་སྤྲོད་ལེན་དང་མ་དངུལ་ལོག་སྤྱོད་འབད་མི་ཚུ་ཐོན་ཏེ་ཡོདཔ་ཨིན་མས། དེ་བཟུམ་སྦེ་ངན་ལྷད་ཀྱི་གནད་དོན་མཐོ་ཤོས་ར་ལྷན་ཁག་ཚུ་ནང་ཡོདཔ་ད་དེ་གི་འོག་ལས་ར་རྒེད་འོག་དང་རྫོང་ཁག་བདག་སྐྱོང་ཚུ་ནང་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་ལྷན་ཚོགས་ལུ་དབང་ཚད་ལོག་སྤྱོད་ཀྱི་གནད་དོན་106་དང་ནང་སུ་སྤྲོད་ལེན་གྱི་གནད་དོན་26་དེ་ལས་མ་དངུལ་ལོག་སྤྱོད་ཀྱི་གནད་དོན་18་སྙན་ཞུ་འབད་དེ་ཡོདཔ་ཨིན་མས། དེ་ཚུ་གི་གྲས་ལས་གནད་དོན་ཁག་203་འདི་ད་རུང་དང་ལེན་ཚུ་འབད་དགོཔ་ཡོདཔ་མ་ཚད་གནད་དོན་ཁག་53་འདི་ཞིབ་དཔྱད་འབད་ནི་གི་ཁྱད་ཚད་གྲུབ་དོ་ཡོདཔ་ཨིན་མས། དེ་ལས་གནད་དོན་139་འདི་ཆ་མེད་བཏང་སྟེ་འདུག། ཏེ་སྙན་ཞུ་དང་འཁྲིལཝ་ད་ཞིབ་དཔྱད་འབད་ནི་གི་ཁྱད་ཚད་གྲུབ་མི་གི་གནད་དོན་འདི་རྩིས་ལོ་2021་དང་2022་དང་ཕྱདཔ་ད་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། ཨིན་རུང་སྙན་ཞུ་དེ་ནང་མི་ངོ་མ་སྟོན་པར་སྦེ་ངན་ལྷད་ཀྱི་ཉོགས་བཤད་བཀོད་མི་གི་གནད་དོན་ཅིག་ར་ཞིབ་དཔྱད་འབད་ནི་གི་ཁྱད་ཚད་དེ་གྲུབ་མ་ཚུགས་པར་ཡོདཔ་སྦེ་བཀོད་ནུག། ཏེ་ལྷན་ཁག་ཚུ་ནང་ངན་ལྷད་ཀྱི་གནད་དོན་39་ཡོད་མི་དེ་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་རྒེད་འོག་བདག་སྐྱོང་ནང་26་དང་རྫོང་ཁག་བདག་སྐྱོང་ནང་20་ཐོན་ཏེ་ཡོད་མི་དེ་ཨིན་མས། འབྲུག་གི་ཞི་གཡོག་ལེགས་བཅོས་ཀྱི་བཅའ་ཁྲིམས་དེ་ཆ་འཇོག་གནང་བའི་ཤུལ་མ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ནང་ངན་ལྷད་ཀྱི་གནད་དོན་མཐོ་ཤོས་ཅིག་སྙན་ཞུ་འབད་དེ་འདུག། དེ་དང་གཅིག་ཁར་སྙན་ཞུ་དེ་ནང་ལོ་བཞི་གི་ནང་འཁོད་རྒེད་འོག་བདག་སྐྱོང་ནང་ངན་ལྷད་ཀྱི་གནད་དོན་ཚུ་ཧ་ལམ་ཅིག་གིས་ར་མར་ཕབ་འགྱོ་མི་དེ་འགོ་དང་པ་ཨིནམ་སྦེ་བཀོད་ནུག། དེ་ཡང་གོ་བརྡ་སྤྲོད་ཚུགས་སྤེལ་མི་དང་དྭངས་གསལ་དང་དྲང་བདེན་དེ་ལས་འགན་འཁྲི་ཚུ་ཡར་དྲག་བཏང་ནི་ནང་ས་གནས་གཞུང་གི་ལཱ་དང་འབྲེལ་བའི་སྐོར་ལས་ཞལ་འཛོམས་ཚུ་ཚོགས་ནི་དེ་གིས་ཨིནམ་སྨོ་ཟེར་བཤད་ཅི། ཏེ་རྫོང་ཁག་བདག་སྐྱོང་གི་གྲས་ལས་ངན་ལྷད་ཀྱི་གནད་དོན་མཐོ་ཤོས་ར་སྤ་རོ་ལུ་དང་དེ་གི་འོག་ལས་ར་དར་དཀར་ན་ལུ་སྙན་ཞུ་འབད་དེ་འདུག། ད་རུང་ལྷན་ཚོགས་དེ་ནང་རྒྱལ་གཞུང་རྩིས་ཞིབ་དབང་འཛིན་ནང་ལས་ཡང་ངན་ལྷད་དང་འབྲེལ་བའི་དོགས་པ་ཡོད་མི་གནད་དོན་ཁག་12་ལྷོད་ནུག། ཏེ་གནད་དོན་མང་ཤོས་ཅིག་ར་གློག་འཕྲིན་བརྒྱུད་དེ་སྙན་ཞུ་འབད་དེ་ཡོདཔ་ད་དེ་གི་འོག་ལས་ར་མི་ངོ་བོ་སྦེ་འོང་སྟེ་དང་མི་སྡེ་བརྡ་བརྒྱུད་ཝཊས་ཨེཔ་དང་ཝི་ཅེཊ་བརྒྱུད་དེ་ལྷོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་ནང་སྤྱི་ཚེས་10་གི་ཚེ་འཐུས་མི་ཚུ་གིས་ད་རེས་ཀྱི་བཙག་འཐུ་ནང་བཙག་འཐུ་དང་རིགས་འབྲེལ་བའི་ངན་ལྷད་ཀྱི་དཀའ་ངལ་སེལ་ནིའི་དོན་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་བཙག་འཐུ་ལྷན་ཚོགས་དང་གཅིག་ཁར་མཉམ་འབྲེལ་འབད་དགོ་པའི་ཞུ་བ་ཕུལ་ཡོདཔ་ཨིན་མས། དོ་རུང་འཐུས་མི་ཚུ་གིས་བཙག་འཐུ་ནང་དང་འདོད་ཅན་གྱི་འདེམས་ངོ་ཚུ་ངན་ལྷད་བཀག་སྡོམ་ལྷན་ཚོགས་ནང་ལས་དྲང་སྤྱོད་ཀྱི་ལག་ཁྱེར་ལེན་དགོ་མི་དེ་གིས་ངན་ལྷད་བཀག་ནི་ནང་ཕན་ཐོགས་ཚུགས་ག་ཟེར་ཞུ་བ་ཕུལ་ཡི། ཏེ་གནད་དོན་འདི་ཡང་གཞུང་སྐྱོང་ལེགས་ལྡན་ཚོགས་ཆུང་གིས་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་2022དང་2023ཅན་མའི་བསྐྱར་ཞིབ་སྙན་ཞུ་གུ་གསལ་ཞུ་ཕུལ་བའི་ཤུལ་གསུང་གྲོས་གནང་ཡོདཔ་ཨིན། ཨ་ཐང་ཐེབས་ཚོགས་ཀྱི་འཐུས་མི་སྐལ་ལྡན་དབང་ཕྱུག་གིས་ཞུ་མི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱི་སྙན་ཞུ་ནང་ལུ་ཤུལ་མའི་བཙག་འཐུ་གི་སྐབས་ལྷན་ཚོགས་ཀྱི་ཧོངས་ལས་ངན་ལྷད་ག་དེ་སྦེ་བཀག་ནི་ཨིན་ན་དེ་གི་སྐོར་ལས་གསལ་རི་རི་ཅིག་བཀོད་དེ་མིན་འདུག་ཟེར་ཨིན་མས། དེ་ཡང་རྒྱལ་ཡོངས་ཚོགས་འདུ་གི་ཚོགས་ཐེངས་བརྒྱད་པའི་ནང་བཙག་འཐུ་དང་རིགས་འགྲེ་བའི་ངན་ལྷད་བཀག་ནི་ནང་ལྷན་ཚོགས་ཀྱི་ཧོངས་ལས་ཐབས་ལམ་བཏོན་དགོ་པའི་གྲོས་ཆོད་དེ་ཆ་འཇོག་གནང་ཡོདཔ་ཨིན་མས། ད་ལྟོ་འགོ་ལས་ར་བཙག་འཐུ་གི་རིགས་འགྲེ་བའི་གི་ངན་ལྷད་ཀྱི་གནས་སྟངས་ཅིག་དང་དེ་ལས་གཞུང་སྐྱོང་ནི་གི་གོ་སྐབས་ཐོབ་ཞིནམ་ལས་གཞུང་འདི་ག་གིས་ར་སྐྱོང་སྟེ་ར་འབད་རུང་དེ་དང་འབྲེལ་བའི་གི་ངན་ལྷད་ཀྱི་གནས་སྟངས་ཅིག་ཏེ་སྟབས་མ་བདེཝ་ཅིག་ཨ་ནི་ཅིག་ཏེ་འཕྲོ་རྒྱུན་སྦེ་ར་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། Joint Investigation Committee འདི་ངན་ལྷད་བཀག་སྡོམ་དང་རྒྱལ་གཞུང་རྩིས་ཞིབ་དབང་འཛིན་གྱི་བར་ན་ལུ་ཨ་ནེམ་ཅིག་བཟོ་ཡི་ཟེར་མི་ཅིག་བཀོད་དེ་གི་སྦེ་འདུག་ལགས། དེ་དང་ཅོག་ར་གཅིགཔ་ཅིག་རབ་ཏུ་བྱུང་པ་ཅིན་ངན་ལྷད་བཀག་སྡོམ་ལྷན་ཚོགས་དང་ཏེ་ད་ང་བཅས་ར་བཙག་འཐུ་ལྷན་ཚོགས་ཀྱི་བར་ན་ལུ་ཨ་ནི་བཟུམ་མའི་གི་Joint Investigation Committee ཅིག་ག་དེ་སྦེ་ངེས་གཞི་བཙུགས་འབད་དེ་སྦེ་ཡོདཔ་ཨིན་ན། དེ་ལུ་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་གྱིས་བཙག་འཐུ་དང་འབྲེལ་བའི་ངན་ལྷད་ཚུ་བཀག་ནི་གི་དོན་ལས་ངན་ལྷད་བཀག་སྡོམ་ལྷན་ཚོགས་དང་འབྲུག་གི་བཙག་འཐུ་ལྷན་ཚོགས་གཉིས་ཀྱི་བར་ན་གསུང་གྲོས་གནང་ནི་འགོ་བཙུགས་ཏེ་འདུག་ཟེར་ཨིན་མས། ང་བཅས་ར་བཙག་འཐུ་ནང་ལུ་བཅའ་མར་གཏོགས་མི་ཚུ་གི་དོན་ལས་ཐེབས་ཅིག་ག་ཅི་བཟོ་སྟེ་འདུག་ཟེར་བ་ཅིན་དྲང་སྤྱོད་ཀྱི་ལག་ཁྱེར་འདི་ངན་ལྷད་བཀག་སྡོམ་ལྷན་ཚོགས་ལས་ལེན་དགོ་ནི་འདི་གིས་ཐབས་ཤེས་འོང་པ་ཅིག་ཨ་ནི་མེན་ན་ཟེར་མནོ་ཡི་ལགས། ཨ་ནི་ག་དེ་སྦེ་གཟིགས་ན་ཆ་འཇོག་འབད་འབད་ན་སྙན་ཞུ་ནང་ཚུད་མི་འདི་ལག་ལེན་འཐབ་ནི་འདི་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་འགན་ཁུར་ཨིན་མས། ད་ཨ་ནི་འདི་གིས་སྦེ་ཏེ་མཉམ་འབྲེལ་གྱི་བཙག་འཐུ་དང་ངན་ལྷད་བཀག་སྡོམ་ལྷན་ཚོགས་གཉིས་ཏེ་མཉམ་འབྲེལ་གྱི་ཏེ་གྲུབ་འབྲས་འདི་ད་ཨ་ནི་ལུ་བསྟུན་ཏེ་གིས་སྦེ་མི་འགྱོ་ག་ཟེར་མནོ་ཡི་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་གཞན་མི་འཐུས་མི་ཚུ་གིས་ཡང་བཙག་འཐུ་འདི་རང་མོས་རྣམ་དག་གི་སྒོ་ལས་འགོ་འདྲེན་འཐབ་ནི་གི་དོན་ལུ་བཙག་འཐུ་གི་དུས་ཚོད་ཁར་བཙག་འཐུ་དང་འབྲེལ་བའི་ངན་ལྷད་ཚུ་བཀག་དགོཔ་འདུག་ཟེར་ཨིན་མས། ཏེ་འདི་གིས་ཏེ་ཕན་སྦོམ་སྦེ་ར་ཐོགས་འོང་ཟེར་མནོཝ་མས་ཟེར་ཞུ་ནི་ལགས། ཨིན་རུང་ཡང་ཏེ་ད་དྲང་སྤྱོད་ཀྱི་ལག་ཁྱེར་འདི་ང་བཅས་བཙག་འཐུ་ནང་བཅའ་མར་གཏོགས་ནི་འབདཝ་ད་ལུ་ཏེ་ཡིག་ཆ་འདི་ཚུ་ག་ར་གཅིག་ཁར་སྦེ་ཕུལཝ་ད་ལུ་དེ་གོ་ད་གོ་ལས་ཡིག་ཆ་འདི་བཙུགས་དགོ་པས། ངན་ལྷད་འདི་བཙག་འཐུ་འགོ་བཙུགས་ཞིནམ་ལས་ལས་འགུལ་འདི་ཚུ་འགོ་བཙུགསཔ་ད་ལུ་ངན་ལྷད་ཐོན་འབདཝ་ད་ལུ་ཏེ་ལག་ཁྱེར་འདི་ཧེ་མ་ཞུ་ངན་ལྷད་འདི་ཤུལ་ལས་ཐོནམ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་ཕྱག་ལཱ་མཛད་ནི་ཅིག་དང་ལྟ་རྟོག་མཛད་ནི་ཅིག་ག་དེ་སྦེ་འོང་ག་ཟེར་བའི་གི་ཏེ་དོགས་པ་སྦོམ་སྦེ་ར་ཟ་མས་ཟེར་ཞུ་ནི་ལགས། ཏེ་ངན་ལྷད་བཀག་སྡོམ་གྱི་ཁ་ཐུག་ལས་ངོ་ཚབ་རེ་ཏེ་ས་ཁོངས་ནང་ལས་ཕར་ཏེ་བཙུགས་གནང་པ་ཅིན་ཏེ་འདི་གིས་དུམ་གྲ་ཅིག་ཏེ་འདི་ཏེ་བཟློག་ཐབས་ཀྱི་ཏེ་ཕན་རླབས་ཆེ་ནི་མས་ཟེར་ཞུ་ནི་ལགས། ཏེ་དྲང་སྤྱོད་ཀྱི་ལག་ཁྱེར་འདི་གིས་ཏེ་གནམ་མེད་ས་མེད་ཅིག་ང་རའི་ཁ་ཐུག་ལས་འབད་དེ་འབད་རུང་ཏེ་དང་པ་འདི་མི་ངོམ་ད་འདེམས་ངོ་རྐྱངམ་ཅིག་ལུ་ཨིན་མས་པ་ལགས། ཏེ་དེ་འབདཝ་ད་ངན་ལྷད་འབད་མི་འདི་འདེམས་ངོ་གིས་མི་འབད་ཟེར་ཞུ་ནི་ལགས། ཏེ་མང་ཤོས་ཅིག་རྒྱབ་སྐྱོར་པ་དང་ཏེ་ང་བཅས་ར་གི་འགོ་ཁྲིདཔ་འདི་ཚུ་ལུ་ཏེ་འདི་གིས་སྦེ་འབད་བའི་སྒང་ལས་ཏེ་ཁོང་ལུ་འདི་དྲང་སྤྱོད་ཀྱི་ལག་ཁྱེར་དགོ་པས་མིན་འདུག་ལགས། ཨིན་རུང་ཚོགས་མང་གི་ཧོངས་ལས་གནད་དོན་འདི་ད་རུང་ར་ངན་ལྷད་བཀག་སྡོམ་ལྷན་ཚོགས་ལུ་གྲོས་འདེབས་ཕུལ་ནི་སྦེ་གྲོས་ཐག་བཅད་ནུག། དེ་དང་གཅིག་ཁར་ངན་ལྷད་བཀག་སྡོམ་ལྷན་ཚོགས་དང་གཞུང་སྐྱོང་ལེགས་ལྡན་ཚོགས་ཆུང་གི་གྲོས་དོན་ཁག་དྲུག་ཕུལ་མི་ག་ར་རྒྱབ་སྐྱོར་གནང་སྟེ་ཆ་འཇོག་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། མངོན་མཐོ་ཁྲིམས་ཀྱི་འདུན་ས་ལས་ཡོངས་གྲགས་ལུ་ཨ་ཉིམ་དམ་ཆོས་ཟེར་སླབ་མི་དམ་ཆོས་ཆོས་སྒྲོན་གྱིས་བསྟན་པ་རྡོར་གདན་མའི་ལས་འགུལ་གྱི་མ་དངུལ་ཚུལ་མིན་སྤྱོད་མི་དང་འོང་འབབ་དང་མ་འཁྲིལ་བའི་རྒྱུ་དངོས་ཚུ་ཡོད་པའི་ཉེས་པ་ལུ་བརྟེན་བཙོན་ཁྲིམས་ལོ་དགུ་བཀལ་ནུག། དེ་ཡང་མངོན་མཐོ་ཁྲིམས་ཀྱི་འདུན་ས་གིས་མདང་ཞག་ཆེ་མཐོ་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་དེ་གུ་ར་ཆ་གནས་མཛད་ཡོདཔ་ཨིན་མས། ཆེ་མཐོ་ཁྲིམས་ཀྱི་འདུན་ས་ལས་ཨ་ཉིམ་དམ་ཆོས་ཀྱིས་ལས་འགུལ་མ་དངུལ་ཚུལ་མིན་སྤྱོད་མི་དང་འོང་འབབ་དང་མ་འཁྲིལ་བའི་རྒྱུ་དངོས་ཚུ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་དགུ་བཀལ་མི་དེ་ལུ་བསམ་པ་མ་རྫོགསཔ་ལས་དུས་ཅི་སྤྱི་ཟླ་དྲུག་པའི་ནང་ལོག་སྟེ་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། ཏེ་མངོན་མཐོ་ཁྲིམས་ཀྱི་འདུན་སའི་འཁྲུན་ཆོད་ནང་ལུ་ཡང་བསྟན་པ་རྡོར་གདན་པའི་ལས་འགུལ་དེ་བླམ་ཚེ་རིང་དབང་འདུས་ཀྱིས་འགོ་འདྲེན་འཐབ་ཡོད་རུང་སྒེར་གྱི་ལས་འགུལ་མེན་པར་གཞུང་གི་ལས་འགུལ་ཨིནམ་སྦེ་བཀོད་ནུག། དེ་ཡང་ལས་འགུལ་དེ་གི་དོན་ལུ་གཞུང་གིས་འཁོར་ལམ་དང་གློག་མེ་དེ་ལས་འཐུང་ཆུ་བཀྲམ་ཡོདཔ་མ་ཚད་ལས་འགུལ་དེ་གི་དོན་ལུ་ཕྱིའི་གྲོགས་རམ་འབད་མི་ཚུ་འབྲུག་ལུ་འོང་པའི་སྐབས་ལུ་ཡང་ཁྲལ་ཡངས་ཆག་འབད་ནུག་ཟེར་ཨིན་མས། དེ་གིས་སྦེ་མངོན་མཐོ་ཁྲིམས་ཀྱི་འདུན་ས་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཨ་ཉིམ་དམ་ཆོས་ལས་རྒྱུ་དངོས་གཞུང་བཞེས་འབད་མི་ཚུ་གོང་ཚད་རིན་བསྡུར་གྱི་ཐོག་ལས་བཙོང་སྟེ་དེ་ནང་ལས་ཐོབ་པའི་འོང་འབབ་ཚུ་བསྟན་པ་རྡོར་གདན་མའི་ལས་འགུལ་གྱི་རྩིས་ཁྲ་ནང་བཙུགས་དགོ་པའི་བཀའ་གནང་ནུག། རྒྱུ་དངོས་གཞུང་བཞེས་འབད་མི་ཚུ་ཡང་ཐིམ་ཕུག་ཆུ་རྩལ་ཁང་གི་སྦོ་ལོགས་ཁར་ས་དང་སྣུམ་འཁོར་པྲ་ཌོ་ཅིག་དང་ཕོར་ཅུ་ནར་ཅིག་དེ་ལས་ཨལ་ཊོ་ཀར་ཅིག་ཡོདཔ་ཨིན་མས། དེ་གིས་སྦེ་མངོན་མཐོ་ཁྲིམས་ཀྱི་འདུན་ས་ལས་ཨ་ནེམ་དམ་ཆོས་ལུ་ལས་འགུལ་གྱི་མ་དངུལ་ཚུལ་མིན་སྤྱོད་མི་དང་འོང་འབབ་དང་མ་འཁྲིལ་བའི་རྒྱུ་དངོས་ཚུ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་8་བཀལ་ནུག། ཏེ་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ཆེ་མཐོ་ཁྲིམས་ཀྱི་འདུན་ས་གིས་མོ་གི་ལས་འགུལ་གྱི་མ་དངུལ་ནང་ལས་དངུལ་ཀྲམ་ས་ཡ་57ལྷགཔ་ཅིག་ཚུལ་མིན་སྤྱོད་དེ་ཡོདཔ་ཨིན་རུང་ད་རེས་མངོན་མཐོ་ཁྲིམས་ཀྱི་འདུན་ས་གིས་དངུལ་ཀྲམ་ས་ཡ་53ལྷགཔ་ཅིག་ལས་བརྒལ་མེདཔ་ཨིན་མས། དེ་ཡང་རྩོད་གཞི་ཕྱེ་བའི་སྐབས་ཨ་ནེམ་དམ་ཆོས་ཀྱིས་ལས་འགུལ་དང་འབྲེལ་བའི་མ་དངུལ་གྱི་གྲུབ་འབྲས་ཚུ་བཏོན་ཡོད་མི་ལུ་བརྟེན་མ་དངུལ་ཚུལ་མིན་སྤྱོད་མི་དེ་དངུལ་ཀྲམ་ས་ཡ་4དེ་ཅིག་མར་ཕབ་སོང་ནུག། ད་རུང་འཁྲུན་ཆོད་དང་འཁྲིལཝ་ད་མོ་གིས་འཁྲུན་ཆོད་བཏོན་པའི་ཉིནམ་ལས་ཟླཝ་དྲུག་གི་ནང་འཁོད་དངུལ་ཀྲམ་ས་ཡ་56ལྷགཔ་ཅིག་བཏོན་པའི་ལས་འགུལ་གྱི་མ་དངུལ་ནང་བཙུགས་དགོ་པའི་བཀའ་རྒྱ་གནང་ནུག། ཏེ་ཨ་ནེམ་དམ་ཆོས་ཀྱིས་ར་ཁུངས་སྐྱེལ་མ་ཚུགས་པའི་རྒྱུ་དངོས་ཚུ་ཡོད་མི་ལུ་བརྟེན་དེ་ལུ་བཙོན་ཁྲིམས་ལོ་1བཀལ་ཡོད་རུང་བཙོན་ཁྲིམས་དེ་གི་ཚབ་བཙོན་འཐུས་བཏབ་ཆོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རུང་མངོན་མཐོ་ཁྲིམས་ཀྱི་འདུན་ས་གིས་ཨ་ནེམ་དམ་ཆོས་ལུ་ཁྲལ་ལས་ཟུར་ཐབས་ཀྱི་རྩོད་གཞི་དེ་ཆེ་མཐོ་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་དེ་བསྒྱུར་བཅོས་དུམ་གྲ་ཅིག་འབད་དེ་འཁྲུན་ཆོད་གནང་ནུག། དེ་ཡང་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ལུ་ཆེ་མཐོ་ཁྲིམས་ཀྱི་འདུན་ས་ལས་ཨ་ནེམ་དམ་ཆོས་ལུ་བཙོན་ཁྲིམས་ལོ་9བཀལ་མི་དེ་ད་རེས་མངོན་མཐོ་ཁྲིམས་ཀྱི་འདུན་ས་ལས་བཙོན་ཁྲིམས་ལོ་ཕྱེད་དང་བདུན་ལུ་མར་ཕབ་འབད་དེ་ཡོདཔ་ཨིན་མས། ཏེ་ཨ་ནེམ་དམ་ཆོས་ཀྱིས་ལྷའི་མེ་ཏོག་ཕྱིར་ཚོང་དང་ནང་འདྲེན་ཚོང་ལས་ཁང་གི་མིང་ཐོག་ཁར་དབྱར་རྩྭ་དགུན་འབུབ་ཀྱི་ཚོང་འབྲེལ་འཐབ་པའི་སྐབས་ཁྲལ་ལས་ཟུར་ཐབས་འབད་ཡོདཔ་ཨིན་མས། མངོན་མཐོ་ཁྲིམས་ཀྱི་འདུན་སའི་འཁྲུན་ཆོད་དང་འཁྲིལ་བ་ཅིན་ཨ་ནེམ་དམ་ཆོས་ཀྱིས་སྤྱི་ལོ་2010ལས་2017ཚུན་འབདཝ་ད་ལོ་8ཀྱི་རིང་ཁྲལ་ལས་ཟུར་ཐབས་འབད་ཡོདཔ་ཨིན་མས། ད་རུང་ཁྲིམས་ཀྱི་འདུན་ས་ལས་ཟླཝ་དྲུག་གི་ནང་འཁོད་ལུ་གཞུང་གི་རྩིས་ཁྲ་ནང་ལུ་དངུལ་ཀྲམ་ས་ཡ་63ལྷགཔ་ཅིག་བཙུགས་དགོ་པའི་བཀའ་རྒྱ་གནང་ནུག། ཏེ་འཁྲུན་ཆོད་དང་འཁྲིལཝ་ད་མངོན་མཐོ་ཁྲིམས་ཀྱི་འདུན་ས་གིས་ཆེ་མཐོ་ཁྲིམས་ཀྱི་འདུན་ས་ལས་ཨ་ནེམ་དམ་ཆོས་ལུ་ཉེས་ཁྲིམས་བཀལ་མི་དེ་ཨེ་རིམ་གྱི་ཟེར་བ་ཞུ་སྟེ་འདུག་ཟེར་ཨིན་མས། འཁྲུན་ཆོད་དང་འཁྲིལཝ་ད་བཙོན་ཁྲིམས་མར་ཕབ་འབད་མི་དེ་ཡང་ཐོག་མའི་ཁྲིམས་འདུན་གྱིས་འབྲུག་གི་ཉེས་འགེལ་ཁྲིམས་དེབ་འཕྲི་སྣོན་2021ཅན་མ་དེ་ལག་ལེན་འཐབ་སྟེ་ཡོད་རུང་བྱ་ངན་དེ་འབད་བའི་སྐབས་འབྲུག་གི་ཉེས་འགེལ་ཁྲིམས་དེབ་འཕྲི་སྣོན་2011ཅན་མ་དེ་ལག་ལེན་འཐབ་པའི་སྒང་འབད་ནི་དེ་གིས་ཨིན་ཟེར་བཀོད་ནུག། དེ་དང་གཅིག་ཁར་ལྷའི་མེ་ཏོག་ཕྱིར་ཚོང་དང་ནང་འདྲེན་ཚོང་ལས་ཁང་གི་བཀོད་ཁྱབ་གཙོ་འཛིན་འགོ་དཔོན་ཡོན་ཏན་རྒྱ་མཚོ་གིས་ཁྲལ་ལས་ཟུར་ཐབས་འབད་ནི་ནང་དོན་དག་དང་བརྒྱུད་སྐུལ་འབད་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་3བཀལ་ནུག། ཏེ་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ཆེ་མཐོ་ཁྲིམས་ཀྱི་འདུན་ས་གིས་ཡང་ཁོ་ལུ་དོན་དག་དང་བརྒྱུད་སྐུལ་འབད་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་3བཀལ་ཡོདཔ་ཨིན་མས། ད་རུང་འཁྲུན་ཆོད་ནང་ལུ་འོང་འབབ་ངོ་མ་དེ་མ་བཏོན་པར་ཁྲལ་ལས་ཟུར་ཐབས་འབད་ནིའི་དོན་ལུ་ཚོང་ལས་ཁང་གི་རྩིས་ཁྲ་གི་ཀི་དེབ་གཉིས་བཟོ་སྟེ་ཡོདཔ་ཨིན་མས། ཏེ་ཁྲལ་ལས་ཟུར་ཐབས་ཀྱི་རྩོད་གཞི་དེ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་སྤྱི་ལོ་2021ལུ་ཐོ་བཀོད་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་སྤྱིའི་དངུལ་འབྲེལ་གཙུག་སྡེ་གིས་སང་ཕོད་འབྲུག་པའི་དཔལ་འབྱོར་ཡར་འཕར་གྱི་ཚད་གཞི་དེ་བརྒྱ་ཆ་3ལུ་མར་ཕབ་འགྱོ་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་སྟེ་འདུག། ཏེ་འཛམ་གླིང་དཔལ་འབྱོར་གྱི་གནས་སྟངས་སྙན་ཞུ་དེ་ཡང་སྤྱི་ཚེས་9གི་ཚེ་གསར་བཏོན་འབད་ནུག། དུས་ཅི་དཔལ་འབྱོར་ཡར་འཕར་གྱི་ཚད་གཞི་དེ་བརྒྱ་ཆ་5ལྷགཔ་ཅིག་ཕོ་ཚོད་དཔག་སྟེ་ཡོད་ས་ལས་བརྒྱ་ཆ་2ལྷགཔ་ཅིག་གིས་མར་ཕབ་སོང་སྟེ་ཡོདཔ་ཨིན་མས། ཏེ་གོང་འཕེལ་འགྱོ་བའི་སྒང་ཡོད་པའི་ལྷོ་ཨེ་ཤི་ཡ་གི་རྒྱལ་ཁབ་ཚུ་ནང་དཔལ་འབྱོར་ཡར་འཕར་གྱི་ཚད་གཞི་ཚུ་ཕོ་ཚོད་དཔག་མི་ཚུ་གི་གྲས་ལས་ཉུང་ཤོས་ར་འབྲུག་པའི་དཔལ་འབྱོར་དེ་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་རྒྱལ་ཁབ་ཀྱི་ན་ཧིང་གི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་5.1 སྦེ་ཐོ་བཀོད་འབད་དེ་འདུག། ཨིན་རུང་ད་རེས་ཐོན་ཏེ་ཡོད་པའི་གི་World Economic Outlook གི་སྙན་ཞུ་དང་འཁྲིལ་བ་ཅིན་ན་ཧིང་གི་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་འདི་བརྒྱ་ཆ་4.8 ལས་མིན་འདུག་ཟེར་ཐོ་བཀོད་འབད་དེ་འདུག། རྒྱལ་སྤྱིའི་དངུལ་འབྲེལ་གཙུག་སྡེ་གིས་དུས་ཅི་འབྲུག་པའི་དཔལ་འབྱོར་ཡར་འཕར་འདི་བརྒྱ་ཆ་5ལྷགཔ་ཅིག་ཕོ་ཚོད་དཔག་སྟེ་ཡོདཔ་ད་དེ་ཡང་གཞུང་གིས་ཕོ་ཚོད་དཔག་མི་ལས་བརྒྱ་ཆ་ཕྱེད་ཀ་དེ་ཅིག་གིས་མཐོ་དོ་ཡོདཔ་ཨིན་མས། ཏེ་གཙུག་སྡེ་འདི་དང་འཁྲིལཝ་ད་དུས་ཅི་དཔལ་འབྱོར་གོང་འཕེལ་འདི་ལེགས་ཤོམ་ཡོད་རུང་སང་ཕོད་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་3ལུ་མར་ཕབ་འགྱོ་ནི་བཟུམ་ཅིག་ཡོདཔ་ཨིན་མས། ད་རུང་སྙན་ཞུ་འདི་ནང་སྤྱི་ལོ་2028ལུ་འབྲུག་པའི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་ཕྱེད་དང་4ལྷགཔ་ཅིག་འོང་ནི་ཨིནམ་སྦེ་ཐོ་བཀོད་འབད་ནུག། ཨིན་རུང་གཞུང་གི་ཁ་ཐུག་ལས་ད་ལས་ཕར་ལོ་5གི་རིང་ལུ་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་འདི་སྤྱིར་སྙོམས་ལུ་བརྒྱ་ཆ་5.2སྦེ་བཞག་ཚུགས་ནི་གུ་ཕོ་ཚོད་བཏོན་ཏེ་འདུག། ཏེ་དེ་ཡང་དངུལ་རྩིས་ལྷན་ཁག་གི་སྙན་ཞུ་ཅིག་དང་འཁྲིལ་བ་ཅིན་སང་ཕོད་ལས་ནི་ཀ་ཆུ་གློག་མེའི་ལས་འགུལ་དང་སྤུ་ན་གཙང་ཆུ་གཉིས་པ་གི་གློག་མེའི་ལས་འགུལ་ཚུ་འགོ་བཙུགས་ནི་སྦེ་ཡོད་ནི་དེ་གིས་ཨིན་མས། ཏེ་ཅ་ནམ་གོང་ཚད་ཀྱི་ཐད་ཁར་ཅ་ཆས་དང་ཞབས་ཏོག་གི་གོང་ཚད་ཡར་འཕར་གྱི་ཚད་གཞི་འདི་ཤུལ་མའི་ལོ་ཚུ་ནང་མར་ཕབ་འགྱོ་ནི་བཟུམ་ཅིག་ཡོདཔ་ལས་དཔལ་འབྱོར་ལུ་ལྷན་ཐབས་འབད་ནི་ཨིན་མས། དུས་ཅི་ཅ་ནམ་གྱི་གོང་ཚད་འདི་བརྒྱ་ཆ་5་ལྷགཔ་ཅིག་ཡོདཔ་ད་སང་ཕོད་བརྒྱ་ཆ་0.5་མ་ལངམ་ཅིག་ལུ་མར་ཕབ་འགྱོ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་གོང་འཕེལ་འགྱོ་བའི་སྒང་ཨིན་མི་གི་ཨེ་ཤི་ཡ་གི་རྒྱལ་ཁབ་ཚུ་ནང་བཟུམ་ཅིག་འབད་བ་ཅིན་དཔལ་འབྱོར་གོང་འཕེལ་གྱི་གནས་ཚད་འདི་ན་ཧིང་བརྒྱ་ཆ་4.5་ཡོད་ས་ལས་དུས་ཅི་བརྒྱ་ཆ་5.2་གུ་ཡར་སེང་འགྱོ་ནི་ཨིན་པས། ཏེ་སང་ཕོད་བཟུམ་ཅིག་འབད་བ་ཅིན་བརྒྱ་ཆ་4.8་གུ་མར་ཕབ་འགྱོ་ནི་གི་ཚོད་རྩིས་བཏོན་ཏེ་འདུག། འབྲུག་རྒྱལ་ཁབ་ཀྱི་ཚོང་འབྲེལ་གྱི་མཉམ་རོགས་སྦོམ་ཤོས་ཅིག་ཨིན་པའི་རྒྱ་གར་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་དཔལ་འབྱོར་གོང་འཕེལ་གྱི་གནས་ཚད་འདི་སྒྲིང་སྒྲིང་འགྱོ་ནི་ཨིན་པའི་གི་ཚོད་རྩིས་བཏོན་ཏེ་འདུག། ཏེ་དེ་ཡང་དུས་ཅི་དང་སང་ཕོད་གཉིས་ཆ་ར་གི་བར་ན་ལུ་གོང་འཕེལ་གྱི་གནས་ཚད་འདི་བརྒྱ་ཆ་6.3་སྦེ་ཚོད་རྩིས་བཏོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་གོང་འཕེལ་དངུལ་ཁང་གིས་སྐྱིན་འགྲུལ་ལོག་བཏབ་མ་ཚུགས་མི་འདི་འཛིན་སྐྱོང་འཐབ་ནི་གི་དོན་ལས་ཚད་གཞི་དམ་དམ་ཅིག་བཟོ་མི་དང་བསྟུན་ད་ལས་ཕར་མི་ཚུ་གིས་སྐྱིན་འགྲུལ་ལེན་ལུགས་སྐྱིན་འགྲུལ་ལེན་དགོ་པ་ཅིན་ཉུང་ཤོས་ར་ས་ཆ་ཨེ་ཀར་5་དགོ་ནི་ཨིན་མས། དེ་ལུ་དངུལ་རྩིས་བློན་པོ་གིས་གསུངས་མི་ནང་ཚད་གཞི་དེ་ལས་བརྟེན་དངུལ་ཁང་དེ་གི་འགན་དབང་དང་གཅིག་ཁར་རྒྱབ་འགལ་འགྱོ་ནི་མས་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་ན་ཧིང་སྤྱི་ཟླ་ལྔ་པའི་ནང་འབྲུག་གོང་འཕེལ་དངུལ་ཁང་ནང་ལས་སྐྱིན་འགྲུལ་ཚུ་བྱིན་ནི་དེ་གནས་སྐབས་ཅིག་གི་དོན་ལས་བཀག་ཆ་འབད་དེ་ཡོདཔ་ཨིན། ཨིན་རུང་ལོ་གཅིག་དེ་ཅིག་གི་རྒྱབ་ལས་དུས་ཅི་སྤྱི་ཟླ་གསུམ་པའི་ནང་ལས་དངུལ་ཁང་དེ་གིས་སོ་ནམ་དང་སྒོ་ནོར་དེ་ལས་ནགས་ཚལ་དང་རང་བཅད་ནི་དེ་བཟུམ་སྦེ་ཕིགསཌ་ཌི་པོ་ཟིཊ་འབད་མི་ཚུ་ལུ་སྐྱིན་འགྲུལ་ཚུ་བྱིན་ནི་འགོ་བཙུགས་ནུག། ཏེ་དངུལ་ཁང་ལྟེ་བ་གིས་སྐྱིན་འགྲུལ་ཚུ་བྱིན་ཆོགཔ་སྦེ་ཆ་འཇོག་འབད་བའི་ཤུལ་མ་དངུལ་ཁང་དེ་གིས་སྐྱིན་འགྲུལ་ལེན་པའི་སྐབས་ཁྱད་ཚད་ཚང་དགོ་པའི་གནད་དོན་ལེ་ཤ་ཅིག་ར་བཏོན་ཡོདཔ་ཨིན་མས། དེ་ཚུ་གི་གྲས་ལས་གཅིག་མི་ངོམ་དེ་གི་མིང་ཐོག་ཁར་ས་ཆ་ཨེ་ཀར་5་དགོཔ་སྦེ་ཡོད་མི་དེ་ཨིན་མས། དེ་ལུ་དངུལ་རྩིས་ལྷན་ཁག་གིས་གཟའ་མིག་དམར་གྱི་ཚེ་དངུལ་ཁང་དེ་ལུ་ཁྱད་ཚད་དེ་ལས་བརྟེན་དངུལ་འབྲེལ་གྱི་རྒྱབ་སྐྱོར་ཐོབ་མི་དེ་ཧེང་སྐལ་ར་ལཱ་ཁག་ཅིག་ལུ་འགྱུར་ཏེ་ཡོད་ཟེར་བཀོད་དེ་ཡི་གུ་ཅིག་བཏང་ནུག། དེ་གིས་སྦེ་དངུལ་ཁང་དེ་ལུ་ཁྱད་ཚད་དེ་དེ་འཕྲོ་ལས་ར་ཆ་མེད་བཏང་དགོ་པའི་བཀོད་རྒྱ་བྱིན་ཡོདཔ་ཨིན་མས། ད་གྲོང་གསེབ་མང་ཆེ་ཤོས་ཅིག་ཆ་སྙོམས་ལུ་ས་ཨེ་ཀར་3་ཡོད། ས་ཨེ་ཀར་4། ས་ཨེ་ཀར་5་ཡོད་མི་དེ་ཏེ་གནམ་མེད་ས་མེད་ཅིག་མེད་པ་ད་ལགས་གྲོང་གསེབ་ནང་ལུ། ད་ང་བཅས་ར་གི་གཞུང་གི་སྲིད་བྱུས་དང་འབྲེལ་བའི་གི་གོང་འཕེལ་དངུལ་ཁང་གི་དམིགས་པ་དེ་ར་མི་ཉམ་ཆུང་མི་སེར་ཉམ་ཆུང་གྲོང་གསེབ་ཀྱི་སྐྱིན་འགྲུལ་དེ་དུམ་གྲ་ཅིག་གཙོ་བོ་བཏོན་ཏེ་སྦེ་མི་སེར་ཉམ་ཆུང་ལུ་རྒྱབ་སྐྱོར་འབད་ནི་ཨིན་ས། ད་ཁོང་གི་སྒྲིག་གཞི་དེ་ད་ནཱ་ལས་ཕར་ཁོང་ཟེར་སླབ་སྟེ་འབད་རུང་ཏེ་མ་པ་རྒྱལ་གཞུང་གི་དངུལ་ཁང་ར་ཨིན་ལགས། གོང་འཕེལ་དངུལ་ཁང་ཨིན་པས། ད་རུང་སྐུ་ཚོགས་དང་འཛིན་སྐྱོང་གི་ཁ་ཐུག་ལས་ཏེ་ཐུགས་ཐག་དེ་ག་དེ་སྦེ་བཅད་ཡར་སོང་ཟེར་བ་ཅིན་ས་ཨེ་ཀར་5་མེད་པ་ཅིན་སྐྱིན་འགྲུལ་མི་ཐོབ་ཟེརཝ་ད་ལུ་མི་སེར་ཉམ་ཆུང་དེ་ཚུ་རྩ་དང་ཕུ་ལས་མ་ཐོབ་པའི་བཟོ་ནི་ཉེན་ཁ་འདུག་ཟེར། ད་ཨ་ནི་དེ་ཚུ་རྩ་དང་ཕུ་ལས་མི་ཐོབ། དེ་འཕྲོ་ལས་ར་བསྡུ་བཏང་ཟེར། ད་རུང་བློན་པོ་གིས་གསུངས་མི་ནང་དངུལ་ཁང་དེ་ལུ་ལཱ་ཚུ་དངུལ་ཁང་ལྟེ་བ་དང་གཅིག་ཁར་མཉམ་འབྲེལ་སྦེ་འབད་དེ་སྐྱིན་འགྲུལ་ལེན་མི་གསརཔ་ཚུ་ལུ་རྒྱབ་སྐྱོར་འབད་དགོ་པའི་སླབ་སྟེ་ཡོདཔ་ཨིན་མས། ཏེ་གྲོང་གསེབ་ཀྱི་ས་གོ་ནང་སྡོད་མི་ཚུ་གིས་སླབ་མི་ནང་ཁྱད་ཚད་དེ་ལས་བརྟེན་ཁོང་ལུ་སྐྱིན་འགྲུལ་ཚུ་ལེན་ནི་དེ་ལཱ་ཁག་ཅིག་ལུ་འགྱུར་ནི་མས་ཟེར་བཤད་ཅི། དང་ཕུ་འབད་བ་ཅིན་མི་ཚུ་ལུ་ས་ཆ་ཨེ་ཀར་10་ལས་ལྷག་སྟེ་སྡོད་ནུག། ཨིན་རུང་ད་རེས་ནངས་པ་མི་རེམ་གཉིསམ་ལུ་རྐྱངམ་ཅིག་ཨེ་ཀར་5་དེ་རེ་ཡོདཔ་འོང་། ང་གིས་འབད་བ་ཅིན་མི་མང་ཤོས་ཅིག་ལུ་ར་ཨེ་ཀར་1་དང་2་དེ་རེ་ལས་བརྒལ་མེདཔ་འོང་ཟེར་མནོཝ་མས། ཏེ་གནས་སྟངས་འདི་དེ་སྦེ་ར་འབད་བ་ཅིན་སྐྱིན་འགྲུལ་ལེན་ནི་འདི་ལཱ་ཁག་བཏང་ནི་མས། གཡུས་ཁ་གི་མི་སེར་སོ་ནམ་པ་འདི་ཚུ་ག་ར་གདམ་སོངམ་ད་ལུ་ཏེ་ག་ར་ལུ་ས་ཨེ་ཀར་5་འབད་དེ་ཡོད་ར་མེད་ཟེར་ཞུ་ནི་ལགས། མང་ཤོས་ར་ཏེ་ཨེ་ཀར་རེ་རེ་གཉིས། ཏེ་ད་མང་ཆེཝ་ཅིག་ར་ཏེ་པ་ལོཊ་རེ་རེ་གཉིས་གཉིས་ཨ་ནི་སྦེ་མི་ཙང་ཙང་ར་ཨིན། ཏེ་གཡུས་ཁ་ལུ་གདམ་སོངམ་ད་ལུ་ས་འདི་ཚུ་ཡང་ཏེ་འབོར་ཆེ་ཏོག་ཏོ་མེད། ཏེ་འོང་འབབ་འདི་ཚུ་འབོར་ཆེ་ཏོག་ཏོ་མེད་འབད་བའི་སྒང་ལས་ར་ཁྱིམ་རྐྱབ་དགོ་དེ་འབད་དེ་འབད་ས་ཅིག་རུང་ཏེ་ད་དངུལ་ཁང་ནང་ལས་སྐྱིན་འགྲུལ་ལེན་དགོཔ་ཨ་ནེ་སྦེ་ཐོནམ་མས་ཟེར་ཞུ་ནི་ལགས། དེ་ལས་ཏེ་རང་ལུ་འཕྲུལ་གླང་ཅིག་ཉོ་ནི་འབད་དེ་འབད་ས་ཅིག་རུང་ཏེ་རང་ལུ་ལྕོགས་གྲུབ་མེད་པ་ལས་བརྟེན་ཏེ་གིས་འབད་སྦེ་ཏེ་སྐྱིན་འགྲུལ་ཞུ་འབད་ཞིནམ་ཏེ་མི་སེར་གྱིས་ཨ་ནེ་སྦེ་ག་ཅི་ལོ་འཕྲུལ་གླང་འདི་ཚུ་ཏེ་ཉོ་མི་འདི་ཚུ་ག་ར་ང་བཅས་ར་ཏེ་ནཱ་ལུ་སོ་ནམ་གྱི་ལཱ་འདི་ཚུ་གཙོ་བོ་བཏོན་ནི་གི་དོན་དག་ལུ་ཨིན་མས་ལགས། ཨ་ནི་སྦེ་འབདཝ་ད་ལུ་ཨ་ཙི་ཏེ་འགྱུར་བཅོས་འབད་དགོཔ་གནམ་མེད་ས་མེད་ཁག་ཆེཝ་སྦེ་ར་མཇལ་ཡི་ཟེར་ཞུ་ནི། གཡུས་ཁ་གི་གནས་སྟངས་བལྟཝ་ད་ལུ་ཨ་ནི་འདི་ཨེཔ་ལི་ཀེ་བཱལ་མིན་འདུག་ཟེར་སླབ་ནི་སྦེ། ག་ཅི་སྦེ་ཟེར་བ་ཅིན་ང་བཅས་ཏི་རུ་གནམ་མེད་ས་མེད་ཡོད་མི་འདི་ཚུ་འདི་གནམ་མེད་ས་མེད་ཕྱུགཔོ་སྦེ་ར་འགྱོཝ་མས། ཏེ་ང་བཅས་པོར་ཡོད་མི་འདི་པོར་སྦེ་ར་ལུསཔ་མས། ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་ད་ལྟོ་ཧོལ་ཨེསི་ཨ་ཕེ་མི་ལི་སྦེ་འདི་ང་བཅས་ཀྱིས་5་ཨེ་ཀར་ཡང་མངམ་མས། 7་ཨེ་ཀར་8་ཨེ་ཀར་10་ཨེ་ཀར་ཡང་འདུག། But we need to divide within our siblings. So ཨ་ནི་འབད་ནི་འདི་གིས་སིབ་ལིངས་ཅིག་ཁར་ཌི་བའིཌ་འབདཝ་ད་ལུ་ལ་ལུ་ཅིག་ལུ་3་ཨེ་ཀར་ཐོན་འོང་། ལ་ལུ་ཅིག་ལུ་2་ཨེ་ཀར་ཐོན་འོང་མས། འབྲུག་གོང་འཕེལ་དངུལ་ཁང་གིས་སླབ་མི་ནང་ས་ཉུང་མཐའ་ཨ་ནེམ་ཅིག་དགོ་ཟེར་བའི་ཚད་གཞི་ཅིག་མེད་ཟེར་ཨིན་མས། ཨིན་རུང་ཁོང་རའི་ཡིག་ཚང་ལུ་ཉེན་ཁ་ཡོད་མི་ལུ་བརྟེན་སའི་གནས་གོང་དང་བསྟུན་པའི་ སྦོམ་ཆུང་འདི་བལྟ་དོ་ཟེར་བཤད་ཅི། ད་རུང་དངུལ་ཁང་དང་འཁྲིལ་བ་ཅིན་སྐྱིན་འགྲུལ་བྱིན་ནི་གི་ལམ་ལུགས་འདི་ཁྲིམས་ལུགས་དང་ལམ་ལུགས་འགྱུར་བཅོས་འགྱོ་མི་དང་བསྟུན་དེ་དང་འཁྲིལ་ཏེ་ར་བདེ་སྒྲིག་འབད་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ།